ད་ཨ་ནི་བཟུམ་མའི་གི་ཏེ་ལུང་བསྟན་ཅན་གྱི་གང་ཟག་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་མཚན་དངོས་ཡེ་ཤེས་རྡོ་རྗེ་ཟེར་མས་སྨོ་ལགས། ད་ཨ་ནི་གི་ད་ཁོ་རའི་གི་འཁྲུངས་པའི་གི་ཡུལ་འདི་འབད་བ་ཅིན་ད་ཅི་ཏེ་ང་གིས་ཞུ་དོ་བཟུམ་སྦེ་ལུང་འདི་ཚུ་ནང་ལུ་ཡང་གཙང་ལས་ར་ཨིན་པས་གསུངས་ཏེ་འདུག། ཏེ་གཙང་ཕྱོགས་ཧ་འོ་གངས་བཟང་གི་ཏེ་ད་རྒྱུད་ལུ་ཉང་སྟོད་ས་རལ་ཟེར་མི་གི་གཡུས་ཅིག་ཡོད་པའི་ཨིན་ཟེར་མས། ད་ཨ་ནཱ་ལུ་ཏེ་ད་ཡར་ལས་མར་ཏེ་ང་བཅས་ར་གྱད་སྟོབས་པོ་ཆེ་ཏེ་རྒྱ་ཡི་གི་གྱད་རྩ་ཏེ་ལྷ་དགའ་ལ་གི་གདུང་ལས་མར་ཏེ་མཆེད་པའི་གི་ཏེ་ཡབ་འདི་འབད་བ་ཅིན་རྒྱ་ཟུར་པོ་ཚ་པེ་ཟེར་མི་ཅིག་དང་ཏེ་ཡུམ་འབད་བ་ཅིན་མ་བཟའ་དར་སྐྱིད་ཟེར་མི་ཏེ་ཁོང་གཉིས་ཀྱི་སྲས་ལུ་ཏེ་ཁོང་གཉིས་ལུ་མ་པ་ཏེ་སྲས་བདུན་ཡོད་ཟེར་མས་ལགས། སྲས་བདུན་ཡོད་པའི་གི་ནང་ལས་ཏེ་ད་ལྟོ་ཆུང་ཤོས་འདི་ཏེ་ང་བཅས་ར་ཆོས་རྗེ་ཏེ་འགྲོ་བའི་མགོན་པོ་གཙང་པ་རྒྱ་རས་ཡེ་ཤེས་རྡོ་རྗེ་ཏེ་དེ་སྦེ་བྱོན་བྱོནམ་ཨིན་མས་ཟེར་ཞུ་ནི། ད་དེ་ལས་ཨ་ནི་འབདཝ་ད་ལུ་ད་ང་བཅས་ནཱ་ལས་མར་ཏེ་ད་རྒྱ་ཡི་གི་རིགས་ལས་བྱུང་མི་གི་ད་སེང་གེ་མཚན་དགུ་རིགས་གསུམ་རྣམ་འཕྲུལ་ཨ་ནི་འདི་ཚུ་ཡང་ཆ་མཉམ་ར་མང་ཆེ་བ་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཡེ་ཤེས་རྡོ་རྗེ་གི་ཕོ་རྒནམ་འདི་ཚུ་གིས་ཏེ་གཙང་པ་རྒྱ་རས་ཡེ་ཤེས་རྡོ་རྗེ་ཁོ་ར་འདི་ཏེ་དགུང་ལོ་31ལས་རབ་ཏུ་བྱུང་སྟེ་ཏེ་ད་གཉེན་ཉེ་མ་རྐྱབ་པས། ཏེ་ཁོ་ར་ལས་ཏེ་གདུང་རྒྱུད་ག་ནི་ཡང་མེད་དེ་འབད་ས་ཅིག་རུང་ཏེ་ཁོ་རའི་གི་ཕོ་རྒནམ་གསུམ་འབད་བ་ཅིན་ཏེ་ད་རབ་བྱུང་ཨིན་པས། ཏེ་ད་ཕོ་རྒནམ་གསུམ་འདི་ཏེ་ད་གཉེན་རྐྱབ་སྟེ་གི་སྦེ་ཏེ་འཇིག་རྟེན་གྱི་ཆོས་མཛདཔ་ལས་བརྟེན་ཏེ་གི་སྦེ་ད་ཨ་ནཱ་ལས་ཏེ་དབོན་རས་དར་མ་སེང་གེ་ལས་མར་ཏེ་ང་བཅས་ར་སེང་གེ་མཚན་དགུ་དེ་བཟུམ་སྦེ་རིགས་གསུམ་རྣམ་འཕྲུལ་རྒྱལ་དབང་ཆོས་རྗེ་ཡབ་སྲས་ལ་སོགས་པ་དེ་དག་ཐམས་ཅད་ཆ་མཉམ་ར་ཏེ་ཆོས་རྗེ་འགྲོ་བའི་མགོན་པོ་གཙང་ག་ཅི་ལོ་ཆོས་རྗེ་འབྲུག་པ་ཀུན་ལེགས་ལ་སོགས་པ་ཆ་མཉམ་ར་ཏེ་གཙང་པ་རྒྱ་རས་ཀྱི་གདུང་དེ་བཟུམ་སྦེ་ལྷག་པར་དུ་ང་བཅས་ར་ཏེ་ད་དཔལ་འབྲུག་པ་རིན་པོ་ཆེ་ཏེ་ད་སྐྱབས་མགོན་ངག་དབང་རྣམ་རྒྱལ་ཏེ་ད་ཁོང་གི་གདུང་གི་ཐ་མ་བཟུམ་ཅིག་ཏེ་ད་ཡུདཔ་ཅིག་རྒྱ་ཡི་གི་རིགས་ལས་ཏེ་ད་གདུང་གི་ཐ་མ་ཐ་མ་འདི་སྲས་འཇམ་དཔལ་རྡོ་རྗེ་གིས་རྫོགས་སོ་ནུག་པ་ཏེ་སྨོ་ཤིག་ལགས། ད་ཨ་ནེམ་ཅིག་ཚུན་ཚོད་ཀྱི་ནང་འཁོད་ལུ་ཏེ་གཙང་པ་རྒྱ་རས་ཀྱི་ཕོ་རྒནམ་ཏེ་ཡར་ལས་མར་ཁོང་ལེ་ཤ་ཡོད་ལགས། ད་ཨ་ནི་འདི་ཚུ་ལས་མར་བརྒྱུད་དེ་གི་བྱུང་བྱུངམ་འབད་ནི་འདི་གིས་ཏེ་རྒྱ་ཡི་རིགས་ཟེར་ཏེ་རྩི་མི་འདི་དེ་ཨིན་པས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་སྨོ་ལགས། ད་གཙང་པ་རྒྱ་རས་ཀྱི་ཡབ་འདི་ཏེ་ད་རྒྱ་ག་ཅི་ལོ་ཏེ་ཟུར་པོ་ཚ་པེ་མས། ད་ཡུམ་འདི་མ་བཟའ་དར་སྐྱིད། ད་ཨ་ནི་གཉིས་ཀྱི་ད་སྲས་ལུ་ཏེ་སྲས་བདུན། ད་ཡར་ལས་མར་སྲས་བདུན་བྱོན་མི་གི་ནང་ལས་ཏེ་ཆུང་ཆུང་ཤོས་འདི་ཏེ་ང་བཅས་ར་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས། ཏེ་ད་ང་སྟོན་པའི་གི་འདས་ལོ་འབད་བ་ཅིན་2218མས་ལགས། སྤྱི་ལོ་འབད་བ་ཅིན་1161། རབ་བྱུང་འབད་བ་ཅིན་རབ་བྱུང་གསུམ་པ། གནམ་ལོ་འབད་བ་ཅིན་ལྕགས་སྦྲུལ་ལོ། ཏེ་དེ་སྦེ་ཏེ་ད་གཙང་ཏེ་ཉང་སྟོད་ས་རལ་གྱི་གནས་ནང་ལུ་འཁྲུངས་ནུག་ཟེར་ཞུ་ནི། ཏེ་ད་ཁོ་ར་དགུང་ལོ་ཆུང་ཀུ་སྦེ་ཏེ་བཞུགས་པའི་གི་སྐབས་ལས་ར་ད་ཁོ་འཁྲུངས་མི་གི་ལོ་རྒྱུས་མདོར་བསྡུས་ཅིག་མར་བཤདཔ་འདྲཝ་ཅིག་འབད་བ་ཅིན་ཏེ་ད་ཨ་ཙི་ཙི་ཏེ་ཁག་ཆེ་བའི་གཏམ་མས་སྨོ་ལགས། ད་ཨ་ནི་ཏེ་སྤྱི་ལོ་1161ལུ་དེ་ལས་ཏེ་མ་པ་ཁོང་རའི་གི་ཏེ་ཡབ་ཀྱི་སྐབས་ལུ་འབད་བ་ཅིན་ཏེ་ཨ་ནི་འབྱོག་པ་ཨིན་མས་པ་ལགས། ཏེ་རིགས་འདི་འབད་ས་རྒྱ་རིགས་འབད་ཡི། ཏེ་ད་ཡར་འབྲོག་སྡེ་གི་ས་ཆ་འདི་ཚུ་ནང་ལུ་བཞུགས་འབདཝ་ད་ལུ་ད་ཨ་ནཱ་ལུ་ཏེ་ད་ཆོས་རྗེ་འདི་སྐུ་འཁྲུངས་ནི་སྦེ་ཏེ་ཟླཝ་ཚང་མ་ཚང་ཅིག་ལས་ཏེ་ཁོང་ཡར་འབྱོགཔ་འབད་ནི་འདི་གིས་ཏེ་ད་ནོར་གྱི་གཞིས་ཆགས་འདི་ཚུ་ཁྲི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 ་ར་ཏེ་ཕར་ཚུར་སྤོ་སྟེ་འགྱོ་དགོ་པས་སྨོ་ལགས། ད་ཨ་ནི་སྤོ་ནི་དང་གཅིག་ཁར་ཁ་ཐུག་རྐྱབ་སྦེ་སྦེ་ཏེ་ཡུམ་འདི་ཨ་ནི་ཨ་ལུ་སྐྱེ་ནི་སྦེ་ཏེ་ཨ་ཙི་ཙི་གཟུགས་མ་བདེ་ཁག་ཁ་སྦེ་ཡོད། དེ་ལས་ཡབ་དང་ཏེ་ཨ་ནི་ཁོ་རའི་གི་སྤུན་ཆ་ཕོ་རྒནམ་འདི་ཚུ་ཏེ་ཆ་མཉམ་ར་དེ་ལས་ཏེ་ནོར་དང་ཧེ་མ་ལས་གཞིས་སྤོ་ཡར་སོང་ནུག་པ་ལགས། ད་ཁྱོད་ར་ཤུལ་ཤུལ་བདའ་སྟེ་གོ་ལེ་སྦེ་ཤོག་སྨ་རེ། ང་བཅས་ཧེ་མ་ལས་ཕར་སོང་སྒར་བཙུགས་ཚུགས་གེ་ཟེར། དེ་ལས་ཏེ་ཁོང་རྒྱབ་ཐལཝ་ད་དེ་ལས་ཏེ་ཡུམ་འདི་ཟུག་རྐྱབ། ཏེ་དེ་ནང་ལུ་ཏེ་སྐུ་འཁྲུངས་འཁྲུངསམ་ཨིན་མས་ལགས། ད་ཨ་ནཱ་ལུ་སྐུ་འཁྲུངས་འདི་གིས་ཨ་ནི་གི་ཏེ་ཕོ་རྒནམ་ཁོང་ར་ག་ཅི་ལོ་ཡབ་དང་དེ་ཚུ་ཆ་མཉམ་ར་ནོར་དང་ཏེ་གླ་སྤོ་སྟེ་ཡར་སོང་ནུག། ནོར་གྱི་གླ་ཁུ་སྤོ་སྟེ་གི་སྦེ། ཏེ་ཡུམ་ཤུལ་ཤུལ་བདའ་བཞག་སྟེ་འབདཝ་ད་ལུ་ད་ཨ་ནི་གི་ཤུལ་ཤུལ་བདའ་སྟེ་ཏེ་ཡུམ་འདི་མར་དཀྱིལ་འཁོར་ལས་ཨ་ལུ་འདི་ཨ་ལུ་སྦེ་མེན་མས་ཟེར་མས། ཨ་ནི་ཤ་ཡི་གི་གོསཔ་ཅིག་སྦེ་མས་ཟེར་མས། གོསཔ་ཅིག་སྦེ། ཝའི་ཟེར་དེ་ལས་ཏེ་ཡུམ་འདི་རྣམ་རྟོག་ལོང་བ་ད་ག་ཅི་ཟེར་མི་འདི་འབད་བའི་ན་མནོ། ཏེ་དེ་ནང་ལུ་བཀོ་བཞག་སྦེ་སྦེ་དེ་ལས་མོ་ཡར་སོང་ནུག། ད་དེ་ལྟས་ངན་ཅིག་མེན་སྨ་རེ། ཏེ་ཨ་ལུ་འདི་མེན་མས་མནོ་སྟེ་ཨ་ནི་ཕྱི་ལས་གོསཔ་སྦེ་ཏེ་ཨ་ནི་སྦེ་བཀོ་བཀོཝ་མས་པ། ད་ཨ་ནི་སྦེ་འགོ་ལས་དེ་ལས་ཏེ་མོ་ཤུལ་ཤུལ་བདའ་འོང་དེས་ཟེར་མས། དེ་ལས་ཡབ་འདི་གིས་བློ་ཅིག་མ་བདེ་བར་ཝའི་ཏེ་ཁྱོད་ག་དེ་སྦེ་སྨོ་ཁོ་རེ། ཏེ་ཤུལ་ཤུལ་ཨ་ལུ་སྐྱེ་ནི་སྦེ་ཏེ་གཟུགས་མ་བདེ་བར་མར་བཞག་སྦེ་ད་ཁྱོད་ནཱ་མཐོང་ནུག་པ་ཟེརཝ་ད་ལུ་ཏེ་མོ་ལོ་རྒྱུས་སླབ་སླབ་མས། པ་ད་ད་རིས་ཀྱི་འདི་ང་སྐྱེ་མི་འདི་ཨ་ལུ་མེན་མས་སྨ་རེ་ཟེར། ཏེ་ག་མི་གོ་མི་ཅིག་མས་ཟེར། ཏེ་ག་དེ་སྦེ་སྨོ་ཟེརཝ་ད་ལུ་དེ་ལས་ཏེ་ག་ཅི་ལོ་མོ་གི་ཨ་ལུ་འདི་ཏེ་གོསཔ་ཅིག་མས་ཟེར། ཤ་ཡི་གོསཔ་ཅིག་མས་ཟེར། ཏེ་དེ་འདི་ཨ་ལུ་མེན་མས། ཏེ་ང་བཀོ་བཞག་ཡི་ཟེརཝ་ད་ལུ་ང་འདྲོག་སྟེ་ཏེ་དེ་བཏང་བཏང་བཀོ་བཞག་སྦེ་མཐོང་ཡི་ཟེརཝ་ད་དེ་ལས་ཨ་པ་འདི་གིས་ཝ་ཁོ་ར་ཨ་ལུ་མེནམ་ག་ཏེ་འོང་ནི་ཁྱོད་ཁོ་ར་དེ་སྦེ་བཀོ་བཞག་སྦེ་ལགས་ཟེར། དེ་ལས་ཨཔ་འདི་ཏེ་ལོག་བཟོད་མ་ཚུགས་པར་ཡབ་རྒྱ་ཟུར་པོ་ཚ་པེ་ཟེར་མི་འདི་ལོག་མར་ལྟ་བར་སོང་སོངམ་མས། ལོག་མར་ལྟ་བར་སོང་མི་འོང་ལས་ད་ཨ་ནི་ཧེ་མ་ཁོང་ར་གི་བྱ་འདི་ཚུ་ཆ་མཉམ་ར་བསྡུ་འབག་འབག་གི་ཤུལ་ནང་ལུ་དེ་ལས་ཏེ་བྱ་རྒོད་ཅིག་སྡོད་ནུག་ཟེར་མས། དེ་ནང་ལུ་བྱ་རྒོད་ཅིག། ཏེ་བྱ་རྒོད་ཅིག་གིས་དེ་ལས་ཏེ་གོསཔ་འདི་བསྲུང་། དེ་ལས་ཏེ་ཨ་ནི་བྱ་རྒོད་འདི་གིས་ཨ་ནི་གོསཔ་འདི་ ཨ་ནི་མཆུ་ཏོ་རྐྱབ་བསྟོད་འབད་ཞིནམ་ལས་ད་ཨ་ནཱ་ལས་ཨ་ལུ་ཐོན་ཐོནམ་མས་ཏེ། ད་ཨ་ནཱ་ལས་ཏེ་ཨ་ལུ་ཅིག་ད་ཨ་ལུ་ཏེ་གཞན་དང་མ་འདྲ་གི་ངོ་མཚར་ཅན་ཅིག་ཚུ། དེ་ལས་ཏེ་ཨ་ནི་ཨཔ་འདི་མཐོངམ་ཅིག་དེ་ལས་བྱ་རྒོད་འདི་དེ་ལས་ནམ་མཁའ་ལུ་འཕུར་ཏེ་ཡར་སོ་ཡི་ཟེར་མས། ཏེ་ཨ་ནི་ལས་ཏེ་ཨ་ནི་བྱ་རྒོད་འདི་ལོག་ཤུལ་ཤུལ་སྦེ་ད་རྒྱ་གར་གྱི་གྲུབ་ཐོབ་ལ་བ་པ་ཟེར་མི་འདི་གིས་ཏེ་བྱ་རྒོད་ལུ་སྤྲུལ་ཏེ་གིས་སྦེ་ཏེ་ལ་ཡི་ནང་ག་ཅི་ལོ་ལ་ཡི་ག་ཅི་ལོ་ཨ་ནི་ཅིག་ཕར་གཙང་པ་རྒྱ་རས་ཁོ་རའི་གི་རྣམ་ཐར་གསོལ་འདེབས་ནང་ལུ་ཡོདཔ་སྨོ། ད་ཨ་ནི་བཟུམ་སྦེ་ར་ཏེ་ད་རྒྱ་གར་གྱི་གྲུབ་ཐོབ་ལ་བ་པ་གིས་བྱ་རྒོད་ལུ་སྤྲུལ་ཏེ་གིས་སྦེ་གསུངས། དེ་ལས་ད་ཡབ་འདི་གིས་ཏེ་ཐུགས་བབས། ཏེ་ད་ཝའི་ཨ་ལུ་འདི་གཞན་དང་མ་འདྲཝ་ཅིག་མས་མནོ་སྟེ་གིས་སྦེ་ད་ཨ་ནཱ་ལས་ཏེ་ད་དཔལ་ལྡན་དུད་སོལ་ལྷ་མོ་གིས་ཏེ་གསུང་ཡི་གི་མེལ་ཚེ་མཛད། ད་ཨ་ནི་སྦེ་ཡོད་པས་ཟེར་མས། ད་ཨ་ནི་སྦེ་ཏེ་ཁོ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་ནང་ལུ་འདུག་པ་སྨོ། ཕ་བོང་གཤོག་སྒྲའི་ཁ་ནས་ཆོས་བཤད་རྩོམ་ཟེར། ད་ཨ་ནི་གསུང་དགོ་མི་འདི་ག་དེ་སྦེ་སྨོ་གསུང་བ་ཅིན་ཏེ་ད་ཁོ་ཨ་ལུ་ཅིག་སྦེ་སྡོད་པའི་སྒང་ལས་ཏེ་ད་ཨ་ནི་སྦེ་རྩེདམོ་རྩེ་ཚུགསཔ་ཅིག་སྦེ་ཐལ་ཏེ་འབད་བའི་སྒང་ལས་ཏེ་ག་དང་ཡང་མི་འདྲ་ཟེར་མས་པ། དེ་ལས་ཏེ་རྩེདམོ་ཅིག་རྩེ་རུང་ཨ་ནི་སྦེ་ཆོས་བཤད་པའི་གི་ཏེ་ང་བཅས་ར་བཟོ་ལྟ་འདྲཝ། དེ་ལས་དབང་བསྐུར་ཡི་ལོ་ཆོས་བཤད་པའི་ལོ་ཟེར་ཁོ་ར་ཨ་ལུ་ཚུ་གི་སྦུག་ལུ་འཛུལ་ཏེ་ཨ་ནི་སྦེ་སྡོད་འོང་ཟེར། ད་ཨ་ནི་ཁོང་གི་གཡུས་ནང་ལུ་ཨ་ནི་རྡོ་ལེབ་གྲུ་བཞི་སྦེ་རྡོ་ཕུག་གྲུ་བཞི་འབད་མི་ཤོག་ཅོག་ར་འཐདཔ་ཅིག་ཡོད་པས་ཟེར་མས། ཏེ་ཁྲེ་ཁྲེ་ར་ཨ་ལུ་འདི་ཚུ་ཨ་ནཱ་འཁྱིད་དེ་ཁོ་གིས་ཆོས་བཤད་པས་ཟེར་དབང་བསྐུར་ཡི་ཟེར། ད་ཨ་ནི་སྦེ་ཏེ་ཨ་ནི་གུ་ཏེ་ཡར་འཛེག་འཆམ་རྐྱབ་འབདཝ་ད་ལུ་ད་ཨ་ནི་རྡོ་འདི་ཏེ་ཤོག་བཟུམ་སྦེ་གྲུ་བཞི་སྦེ་ཡོད་ནི་འདི་གིས་ཕ་བོང་གཤོག་སྒྲའི་ཁ་ནས་ཆོས་བཤད་རྩོམ་ཟེར་མི་ཨ་ནི་མས། ད་ཨ་ནཱ་ལུ་ཞབས་གཉིས་ཆ་ར་གི་ཞབས་རྗེས་ཏེ་རྡོ་ཕུག་གུ་ལུ་བདའ་མི་ནང་ལུ་ང་བཅས་ཏེ་རྐངམ་བདའ་མི་ནང་ལུ་རྐྱབ་རྐྱབ་བཟུམ་སྦེ་ཏེ་ཞབས་རྗེས་ཞབས་ཀྱི་པདྨོ་གསལ་བར་བཀོད་དེ་གིས་ཏེ་ཨ་ནི་སྦེ་ཡོད་ཟེར་འདུག་ད་ལགས། ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་སྨོ་ཤིག་ལགས། ད་ཨ་ནི་སྦེ་འབད་འབད་འབད་ཞིནམ་ལས་ད་ཧ་ལམ་ཏེ་ནཱ་ལས་ཡར་ཏེ་ཆུང་ཀུ་ཅིག་ལས་ར་རོགས་ཏེ་ད་དང་པ་ཅིག་གི་ད་ངོ་བོ་འཕགས་པ་སྤྱན་རས་གཟིགས་མས། ཏེ་རྣམ་པ་ལུ་ད་ལྟོ་ཏེ་ད་པཎ་ཆེན་ནཱ་རོ་ཏ་པ་གི་ཏེ་ད་སྐུ་ཡི་གི་སྐྱེ་བ་དེ་མ་ཐག་པ་ཨིནམ་ལས་བརྟེན་ཏེ་གིས་སྦེ་དེ་ལས་ཏེ་ཆུང་ཀུ་ཅིག་ཁ་ལས་ར་ད་ཡབ་ཀྱིས་ད་བུ་ཚུ་འདི་ད་ཆོས་ཀྱི་ལས་འཕྲོ་ཡོད་པའི་གི་ད་ཨ་ལུ་ཅིག་ཨིན་མས་ཟེར། ད་ཨ་ནཱ་ལས་སྦེ་ཏེ་རིམ་པ་བཞིན་དུ་སྦེ་ཏེ་དགུང་ལོ་12ལས་བཞེསཔ་ད་ལུ་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་དགུང་ལོ་12བཞེསཔ་ད་ལུ་ཏེ་ཁུ་ལུང་ཟེར་མི་ནང་ལུ་སློབ་དཔོན་ཁ་ལུང་པ་ཟེར་མི་ཅིག་ཡོད་པས་ཟེར་མས། ད་ཨ་ནི་གི་ཞབས་ས་ལུ་བསྐྱལ། ཏེ་ད་རབ་ཏུ་བྱུང་ཟེར་རུང་ཏེ་མར་ལས་ཏེ་དགེ་བསྙེན་དང་དེ་ཚུ་གི་སྡོམ་པ་ཞུ། དེ་ལས་ཨ་ནི་ལོ་བརྒྱད་ཟེར་མི་འདི་ད་ཨ་ནཱ་ལུ་བཞུགས། ཕྱག་དཔེ་འདི་ཚུ་གཟིགས། ཏེ་ད་ཨ་ནི་འདི་ང་བཅས་ར་བཤད་གྲྭ་ཨིན་མས་ལགས། དཔེ་ཆ་ལྟ་སའི་ཚད་མའི་གི་གྲྭ་ས་ཅིག་ཨིན་ཟེར་མས། ཨ་ནཱ་ལུ་སྦྱངས་པ་མཛད། གྲྭ་སྐོར་འདི་ཚུ་མཛད་འབདཝ་ད་ལུ་ཏེ་མཁྱེན་རབ་ཆེ། ཏེ་ག་གིས་ཆ་བཞག་ཟེར་སྦེ་དེ་ལས་ད་ཨ་ནི་ཁོ་མཁས་པའི་གི་གྲགས་པ་ཐོན་ཏེ་གིས་སྦེ་ད་ཨ་ནི་མཚན་ཉིད་ཀྱི་གྲྭ་ས་ནང་ལུ་ཏེ་བཞུགས་པའི་གི་སྐབས་ལུ་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་མཚན་ཤེས་རབ་བདུད་རྩི་གི་འཁོར་ལོ་ཟེར་ཏེ་དེ་སྦེ་ཏེ་ད་སློབ་དཔོན་ཁུ་ལུང་པ་གིས་དེ་སྦེ་གསོལ་གནང་ཡི་ཟེར་མས་ལགས། ཏེ་ད་གཞན་ནཱ་ལས་ཕར་ཏེ་ཁོ་ར་གི་ཕྱག་དཔེ་གཟིགས་གཟིགསཔ་འབད་བ་ཅིན་ཏེ་སློབ་དཔོན་རྟ་ཐང་པ་ཟེར་མི་འདི་ལས་ཏེ་མངོན་པ། དེ་ལས་ཟངས་དཀར་ལུགས་ཀྱི་བདེ་མཆོག་ཡོ་ག་ཞི་བྱེད་འདི་ཚུ་གསན། སློབ་དཔོན་ཁོ་རེ་བ་ཟེར་མི་འདི་ལས་ཏེ་ང་བཅས་ར་དབུ་མ་དེ་ལས་སེམས་ཙམ་གྱི་ཕྱོགས་ཀྱི་དེ་ལས་ཕྱག་དཔེ་འདི་ཚུ་ད་སེམས་ཙམ་གྱི་ཕྱོགས་ཀྱི་ཏེ་ཟབ་མོ་ལྟ་བའི་གི་རྒྱུད་ལས་མར་འོང་མི་གི་ད་དེ་བཟུམ་སྦེ་ཏེ་སྒྱུ་འཕྲུལ་མདོ་འདི་ཚུ་ཏེ་གསན། ཏེ་གཞན་ཡང་ང་བཅས་ར་ཏེ་ད་གསང་སྔགས་རྙིང་མའི་གི་བླ་མ་ཡང་ལེ་ཤ་ཅིག་ར་བསྟེན་ཏེ་གིས་སྦེ་ཏེ་ད་རྙིང་མའི་གི་ཆོས་སྐོར་མདོ་རྒྱུད་རྙིང་མའི་གི་ཆོས་སྐོར་ཡང་ལེ་ཤ་ཅིག་ར་གསན་ཏེ་གིས་སྦེ་ཏེ་དེ་སྦེ་མཛད་དེ་གིས་སྦེ་ཏེ་ད་དགུང་ལོ་23ཚུན་ཚོད་ཀྱི་ནང་འཁོད་ལུ་དགུང་ལོ་12ལས་ཏེ་དགུང་ལོ་23ཚུན་ཚོད་ཏེ་ཐོས་པ་འདི་ཚུ་ཡར་དང་མར་ལས་འཚོལ། ཏེ་བླ་མ་དགེ་བའི་བཤེས་གཉེན་ང་བཅས་ར་གསར་རྙིང་རིས་སུ་མ་ཆད་པའི་གི་བླ་མ་ལེ་ཤ་ཅིག་བསྟེན་ཏེ་གིས་སྦེ་ཏེ་དེ་སྦེ་བཞུགས་ཅི་ཟེར་མས། ད་ཨ་ནི་འབདཝ་ད་ལུ་དགུང་ལོ་23བཞེསཔ་ད་ལུ་ཏེ་གྲུབ་ཐོབ་གླིང་ཆེན་རས་པ་ཏེ་ཁོ་རའི་གི་ཚེ་རབས་ཀྱི་རྩ་བའི་བླ་མ་ཨིན་མས་སྨོ་ལགས། ཏེ་གྲུབ་ཐོབ་གླིང་ཆེན་རས་པ་འདི་ཏེ་མར་ར་ལུང་དུ་ཏེ་ཕེབསཔ་ད་ལུ་ཨ་ནཱ་ལུ་ཞལ་མཇལ། ཏེ་ཨ་ནཱ་ལས་ཏེ་ད་བླམ་དང་གཅིག་ཁར་གསུང་གྲོས་ཕུལ། དེ་ལས་ལོག་ཤུལ་ཤུལ་ད་རུང་གྲུབ་ཐོབ་གླིང་ཆེན་རས་པ་ཕར་ཡུལ་དབུས་ལུ་བྱོནམ་ད་ལུ་ཏེ་ཨ་ནཱ་ལུ་སྣ་ཕུ་ཆོས་ལུང་ཟེར་མི་ནང་ལུ་ཏེ་ཨ་ནཱ་ལུ་ཏེ་གྲུབ་ཐོབ་གླིང་ཆེན་རས་པ་དང་གཅིག་ཁར་མཇལ་མཇལཝ་ཨིན་པས་ལགས། ཏེ་སྣ་ཕུ་ཆོས་ལུང་ཟེར་མི་ནང་ལུ་ཨ་ནཱ་ལུ་མཇལ། ཏེ་དང་པ་ར་ཏེ་གྲུབ་ཐོབ་གླིང་ཆེན་རས་པའི་ཞབས་ས་ལས་ཏེ་དབུ་མ་ལུགས་ཀྱི་སེམས་བསྐྱེད་འདི་ཚུ་དེ་བཟུམ་སྦེ་ཏེ་བདེ་མཆོག་ནག་པོ་པའི་ལུགས་ཀྱི་བདེ་མཆོག་མཻ་ཏྲི་ལུགས་ཀྱི་ད་བདེ་མཆོག་13མའི་གི་དབང་དེ་ལས་རྡོ་རྗེ་གཏུམ་པོ་ལྷ་25དང་13མའི་གི་ད་དབང་མན་ངག་སྒྲུབ་ཚོགས་དང་བཅས་པ་ཆ་མཉམ་ཞུ། ཏེ་ད་གྲུབ་ཐོབ་གླིང་ཆེན་རས་པ་འདི་ཏེ་ཁོ་རའི་གི་རྩ་བའི་བླ་མ་ཏེ་ད་ཡོད་ན་མེད་ན་འདི་ཏེ་གྲུབ་ཐོབ་གླིང་ཆེན་རས་པ་ཨིན་ལགས། ད་ཨ་ནི་ལས་ད་ལེ་ཤ་ཅིག་ར་ཞུ་ནུག་ལགས། ཏེ་ནཱ་ལས་མར་ཏེ་གྲུབ་ཐོབ་གླིང་ཆེན་རས་པའི་གི་ཞབས་ས་ལས་ཏེ་ད་ནག་པོ་པའི་གི་ཆོས་དྲུག་དགྱེས་པ་རྡོ་རྗེ་གི་དབང་སྒྲུབ་ཐབས་རྭ་ལུགས་ཀྱི་རྡོ་རྗེ་འཇིགས་བྱེད་ཏེ་ཤ་བ་རི་པའི་ལུགས་ཀྱི་ཕག་མོའི་གི་སྐོར་གྲུབ་པ་སྡེ་བདུན་སྙིང་པོ་སྐོར་གསུམ་ཡིད་ལ་མི་བྱེད་པའི་ཆོས་སྡེ་21ཟེར་ད་ང་བཅས་ར་བཀའ་བརྒྱུད་ཡོངས་གྲགས་ལུ་ད་དེ་ཚུ་ཆ་མཉམ་ལུ་ཡོད་ཟེར་ཞུ་ནི། ཏེ་རྟོགས་བརྗོད་གསེར་གྱི་ཕྲེང་བ་དེ་ལས་ད་རྒྱ་གར་གྱི་པཎྜི་ཏ་ཨ་ཅི་ལོ་གྲུབ་ཐོབ་འདི་ཚུ་གི་དོ་ཧ་དེ་གུ་ལུ་འགྲེལ་པ་ཏེ་རྗེ་གླིང་ཆེན་རས་པ་ཁོ་ར་གིས་མཛད་མཛད་པའི་གི་འགྲེལ་པ། དེ་བཟུམ་སྦེ་བསམ་གཏན་ཐུན་འཇོག་བསམ་མི་ཁྱབ་པ་ཐོག་བབས་ དེ་ལས་ཕྱག་ཆེན་གྱི་སྐོར་ཨ་ནི་འདི་ཚུ་ཕྱག་ཆེན་གྱི་སྐོར་ཨིན་མས་ལགས། བདེ་མཆོག་རྩ་རྒྱུད་རྒྱུད་བརྟག་གཉིས་མཚོན་བྱེད་འདི་ཚུ་ལས་ཏེ་འགྲེལ་པ་ཆ་མཉམ་ར་གྲུབ་ཐོབ་གླིང་ཆེན་རས་པ་གིས་མཛད་པའི་གི་འགྲེལ་པ་གི་སྟེང་ལས་སྦེ་ཏེ་གསན། ཏེ་གཞན་ཡང་ཏེ་ད་ང་བཅས་ར་མགོན་པོ་མངོན་འབྱུང་གི་བཤད་པ་ལོ་སྤྱོད་འཇུག་ལོ་ཏེ་ད་དེའི་ནང་དེ་ཉིད་ལས་ཏེ་རྗེ་རས་ཆུང་པ་ལས་མར་བརྒྱུད་པའི་གི་ཏེ་གདམས་ངག་རས་ཆུང་པའི་གི་ལུགས་ཟེར་བརྩི་དགོ་མི་འདི་ཨ་ནི་མས། ཏེ་རྗེ་རས་ཆུང་པ་ལས་མར་བརྒྱུད་པའི་གི་རས་ཆུང་གི་གདམས་ངག་འདི་ཚུ། ཆོས་རྗེ་དྭགས་པོ་རིན་པོ་ཆེ་ལས་མར་བརྒྱུད་པའི་གི་ཏེ་ང་བཅས་ར་ཕྱག་ཆེན་གྱི་སྐོར། ཏེ་གདམས་ངག་ད་ག་ཅི་ལོ་ད་ཅི་ཡང་ཁ་ཙ་གོང་དུ་ཞུ་དོ་བཟུམ་སྦེ་ཏེ་ད་ཕྱག་རྫོགས་ཕྱག་རྫོགས་ཟེར་དོ་མས། བཀའ་ཕྱག་ཆུ་བོ་གཉིས་འདུས་ཀྱི་གདམས་ངག་འདི་ཚུ་ཆ་མཉམ་ར་ཞུ་སྟེ་གི་སྦེ་ད་མདོར་ན་ལུ་གྲུབ་ཐོབ་གླིང་ཆེན་རས་པ་ལུ་ཏེ་གདམས་ངག་མེན་མ་ཤེས་ཡོད་ཚད་ཅིག་འདི་ཆ་མཉམ་ར་ཏེ་བུམ་པ་གང་བྱོ་གི་ཚུལ་ཟེར་བ་ཅིན་ང་བཅས་ར་ཆུ་བུམ་པ་ད་གཅིག་ནང་ལས་གཅིག་ནང་ལུ་བྱོ་དོ་བཟུམ་སྦེ་ར་ད་ཨ་ནི་སྦེ་ཏེ་བླ་མའི་གི་ཏེ་ཐུགས་རྒྱུད་ལུ་བཞུགས་པའི་གི་ད་ང་བཅས་ར་དབང་ལུང་མན་ངག་ཁྲིད་གསུམ་ཆ་མཉམ་ད་ཚུར་ཞུ། བསྐྱེད་རྫོགས་མན་ངག་ཐམས་ཅད་བུམ་པ་གང་བྱོ་གི་ཚུལ་གྱིས་སྦེ་ཏེ་དེ་སྦེ་གསན་ཡི་ཟེར་མས་ལགས། ད་ཨ་ནི་སྦེ་གསན་སྦེ་སྦེ་ཏེ་ད་ལྷག་པར་དུ་ང་བཅས་ར་ཏེ་ད་བཀའ་བརྒྱུད་པའི་གི་གདམས་པའི་གཞུང་ཤིང་ཏེ་གྲུབ་ཐོབ་ཆེན་པོ་གི་བརྒྱུད་པ་ཟམ་མ་ཆད་པ། མན་ངག་གི་རྒྱ་མཚོ་ཁ་མ་བྲི་ལོ། བརྒྱུད་པ་གསེར་གྱི་ཉག་ཐག་ལུ་ཏེ་དམ་ཚིག་གི་གཡའ་ཡིས་མ་གོས། ད་ཨ་ནི་འདི་ཚུ་ཆ་མཉམ་ར་ཏེ་ད་ཞུ་ཡི་གི་ཁར་ལུ་ཏེ་ཚེ་གཅིག་ལུས་གཅིག་ལུ་ཏེ་སངས་རྒྱས་པའི་གི་གདམས་ངག་མཆོག་ཏུ་གྱུར་པ་རྡོ་རྗེ་སེམས་དཔའི་གི་གསེབ་ལམ། ཏེ་ག་ཅི་ལོ་ནཱ་རོ་ཏ་པའི་གི་ཁྱད་ཆོས་བསྲེ་འཕོ་གནད་ཀྱི་མཚམས་སྦྱོར་ཟེར་མི་ཏེ་གསན་ཏེ་གི་སྦེ་གླིང་ཆེན་རས་པའི་ཞབས་ས་ལས་ད་ཨ་ནི་གསན་ཏེ་ཞག་བདུན་ཏེ་བསྲེ་འཕོ་གི་དུས་སུ་སྒོམ་ཅི་ར་ཏེ་རས་ཐུབ་སྦེ་ཏེ་ང་བཅས་ར་ད་རེས་ནངས་པ་རས་ཆ་ཐུབ་ཟེར་ཏེ་ཆོས་དྲུག་རྐྱབ་ད་ལུ་བརྩི་ནི་འདུག་པ་སྨོ། ཨ་ནི་མས། ད་ཨ་ནི་ལས་སྦེ་ཏེ་དེ་ལས་ཏེ་གྲུབ་ཐོབ་གླིང་གི་ཞབས་ས་ལུ་མ་པ་བསྡོམས་ཀྱིས་ང་བལྟ་བ་ཅིན་ལོ་ལྔ་དེ་ཅིག་བཞུགས་འོང་ནི་མས། བསྡོམས་ཏེ་འབད་བ་ཅིན་ལགས། ད་ཨ་ནི་སྦེ་འབད་དེ་འབདཝ་ད་ལུ་ཏེ་ད་གྲུབ་ཐོབ་གླིང་ལས་ད་གདམས་ངག་ཆ་མཉམ་ཞུ་ཡི་གི་མཐའ་མ་ལུ་ཏེ་ང་བཅས་ར་བསྲེ་འཕོ་གནད་ཀྱི་མཚམས་སྦྱོར་འདི་ཚུ་ལུ་བརྟེན་ཏེ་གི་སྦེ་ཏེ་རས་ཐུབ་པ་ལ་སོགས་པའི་གི་ད་ནུས་པ་འདི་ཚུ་འགོ་དང་པ་ཨ་ནི་སྦེ་བྱུང་བྱུངམ་ཨིན་པས་ལགས། བྱུང་། དེ་ལས་ཏེ་མར་གཡུས་ཁ་ལུ་བྱོན། ད་རུང་རྒྱགས་སྐལ་འདི་ཚུ་ལེན། དེ་ལས་ཏེ་བླ་མ་ལུ་འབུལ་བ་མ་བཏུབ་བཏུབ་སྦེ་ཏེ་ཕུལ། ད་རུང་ཡང་བླ་མའི་གི་ཞབས་ས་ལུ་ཁོ་ར་ཏེ་སྐུ་མཚམས་འདི་ཚུ་བཅད་དེ་བཀའ་ཆོས་གདམས་ངག་འདི་ཚུ་ཞུ་སྦེ་ད་ཨ་ནཱ་ལས་ཏེ་རླུང་ཕྱི་ནང་དུ་བསྲེ་ནུས་པ། རྫུ་འཕྲུལ་བསྟན་ཚུགས་པ། ནམ་མཁའ་ལུ་འཕུར་ཚུགས། ས་ལུ་འཛུལ་ཚུགས། རྩིག་པའི་གུ་ལུ་ཡང་མར་ཡང་ཐོགས་པ་མེད་པར་འགྱོ་ཚུགས། ད་ཨ་ནི་སྦེ་ཡར་སོང་མས་ཟེར་མས། དེ་ལས་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་འདི། ད་ཨ་ནི་སྦེ་འགྱོ་སྟེ་ཡུདཔ་ཅིག་ལུ་ཨའོ་ད་དེ་བཟུམ་མའི་གི་ད་ཉམས་སྣང་འདི་ཏེ་ཁོ་ར་ཡང་ཏེ་ཡ་མཚན་ཆེ། ཏེ་ཏིང་ངེ་འཛིན་ལུ་གསལ་སྟོང་མེད་པར་ནམ་མཁའ་ལྟ་བུ་སྦེ་འབྱམས་འགྱོ་སྟེ་གི་སྦེ་སྒོམ་བྱ་སྒོམ་བྱེད་མིན་ནུག་མནོ་སྟེ་གི་སྦེ་ད་ཨ་ནི་སྦེ་བྱུང་སྟེ་གི་འབདཝ་ད་ལུ་ཏེ་ད་བླ་མ་ལུ་ཝའི་ད་དེ་ལས་བརྒལ་ད་གནམ་མེད་ས་མེད་ཅིག་ང་གིས་སྒོམ་ནི་ཅིག་དེ་སྦེ་མིན་ནུག་ཟེར་ཁོ་རའི་གི་ཏེ་ད་ཁོ་ལུ་བྱུང་མི་གི་རྟགས་པ་འདི་ཚུ་རྟགས་མཚན་འདི་ཚུ་ག་གིས་བྱུངམ་ད་ལུ་དེ་ལས་ཏེ་གྲུབ་ཐོབ་གླིང་ཆེན་རས་པ་གིས་གསུངས་མས་ཟེར་མས། པ་ཏེ་གནམ་མེད་ས་མེད་ལེགས་ཤོམ་མས་ཁྱོད་ཀྱི་འདི། རྗེ་བཙུན་མི་ལ་ཧེ་མ་རྗེ་བཙུན་མི་ལ་རས་པ་ལུ་ཡང་ཨ་ནི་སྦེ་བྱུང་ནུག་ཟེར། ཏེ་ད་ཨ་ནི་སྦེ་འབདཝ་ད་ལུ་ཨིན་རུང་ད་ལྟོ་ཁྱོད་ཀྱིས་དེ་ཆ་མཉམ་ར་ཏེ་ད་ག་ཅི་ལོ་ཉམས་ཨིན་ཟེར། ངོ་མ་མེན་ཟེར། ཏེ་ཨ་ནི་འབདཝ་ད་ལུ་ཏེ་དེ་རྟོགས་པ་གཤའ་མ་སྦེ་ངོ་མ་ཅིག་ཏེ་རྒྱུད་ལུ་ཏེ་ད་ལོ་ལྔ་ཡི་གི་རྒྱབ་ཁ་ལས་སྐྱེ་འོང་ཟེར། ཏེ་ཨ་ནི་སྦེ་བླ་མ་གིས་ལུང་བསྟན་སྦེ་སྦེ་ཏེ་གདམས་ངག་ཆ་མཉམ་ཅིག་རྫོགས་ཏེ་ལོ་ཏེ་ད་སྤྱིར་སྣ་ཕུ་ལུ་མས་ལོ་བཞི་གིས་མ་བཞུགས་པས་ལགས། ཆ་མཉམ་བསྡོམས་ཏེ་ལོ་བཞི་མས། ལོ་བཞི་ཏེ་ཡར་གྲུབ་ཐོབ་གླིང་ཆེན་རས་པའི་ཞབས་ས་ལུ་སྣ་ཕུ་ལུ་དེ་སྦེ་བཞུགས་ཅི་ཟེར་མས། ད་ཨ་ནཱ་ལས་སྦེ་ཏེ་རིམ་པ་བཞིན་དུ་སྦེ་ཏེ་བླམ་ལས་དགོངས་པ་ཞུ་སྟེ་གི་སྦེ་ཏེ་མར་ལྷོ་བྲག་མཁར་ཆུ་ལུ་དགོངས་པ་བྱོན། ཏེ་ལྷོ་བྲག་མཁར་ཆུ་ལུ་ཏེ་སྒོམ་མི་གི་སྐབས་སུ་ནང་ལུ་ཡང་ཏེ་ད་ང་བཅས་ར་རྟགས་དང་མཚན་མ་འདི་ཚུ་ཏེ་ལེ་ཤ་ཐོན། ཏེ་དེ་ནང་ལུ་ཏེ་ད་ཧེ་མ་གནམ་མེད་ས་མེད་ཀྱི་དཀའཝ་སྤྱད། འཚོ་བ་གི་ཏེ་དཀའ་ངལ་བྱུང་། ད་ཨ་ནི་གི་ཏེ་སྐབས་སུ་ལུ་ཏེ་ད་ཆོས་སྐྱོང་ཡེ་ཤེས་མགོན་པོ་དང་ཏེ་དཔལ་ལྡན་ལྷ་མོ་འདི་ཚུ་གིས་ཏེ་གནམ་མེད་ས་མེད་ཀྱི་བར་ཆད་རྩོམ་མི་གི་ལོ་རྒྱུས། ཏེ་ལོག་ཤུལ་ཤུལ་ཏེ་ཆོས་རྗེ་ཏེ་རྟོགས་པ་མངོན་དུ་གྱུར་ཏེ་གི་སྦེ་ཏེ་ཕྱག་རྒྱ་ཆེན་པོའི་གི་རྟོགས་པ་བརྙེས་པའི་སྒང་ལས་ཏེ་ཆོས་སྐྱོང་ཡེ་ཤེས་མགོན་པོ་དང་དཔལ་ལྡན་ལྷ་མོ་འདི་ཚུ་གིས་གྲོགས་འབདཝ་ད་ལུ་ཏེ་ཆོས་རྗེ་གིས་ཏེ་གསུངམ་མས་ཟེར་མས་པ། བར་ཆད་ཆེ་ས་ན་ཏེ་ཆོས་སྐྱོང་ཐམས་ཅད་བདུད་ལུ་བབས་ཏེ་གི་བར་ཆད་ཀྱི་ཆ་རོགས་ཨིན་པས་ཟེར། ཏེ་ད་ཆོས་སྐྱོང་དགྲ་རུ་ལངམ་མས་ཟེར། ད་ང་བཅས་ར་གནས་ལུགས་ཀྱི་ལྟ་བ་འདི་རྟོགས་པའི་སྒང་ལས་ཏེ་ད་བདུད་ཡང་དཔལ་དུ་ཤརཝ་ཨིན་མས་ཟེར་གསུངས་ཏེ་གི་སྦེ་ད་ཨ་ནཱ་ལས་ཏེ་ཡར་མར་གྲུབ་ཐོབ་གླིང་ཆེན་རས་པ་གིས་ལུང་བསྟན་ཏེ་གི་སྦེ་ཏེ་ཁྱོད་ལྷོ་བྲག་མཁར་ཆུ་ལུ་བྱོན་པ་ཅིན་ཏེ་འབྱུང་བ་རོ་སྙོམས་ཀྱི་སྐོར་འདི་ཚུ་དང་ད་ཨ་ནི་འདི་ཚུ་གཏེར་ལས་བཏོན་དགོ་པས་ཏེ་ལུང་བསྟན་གནང་ནུག་པ། ད་ཨ་ནི་འདི་ཚུ་གཏེར་ལས་བཏོན། ཏེ་ཨ་ནི་གི་ཚེ་ཏེ་ཁོ་དགུང་ལོ་31་མས་ལགས། དགུང་ལོ་31། ད་ཨ་ནཱ་ལས་སྦེ་ཏེ་ད་ཏེ་དང་པ་ར་ཏེ་ད་ཨ་ནི་མར་ལྷོ་བྲག་མཁར་ཆུ་ལས་ཏེ་གཏེར་ལས་བཞེས་པའི་གི་འབྱུང་བ་རོ་སྙོམས་ཀྱི་སྐོར་འདི་ཚུ་ཏེ་རླུང་ཇོ་ཡེ་ཟེར་མི་འདི་ལ་སོགས་པ་ཏེ་ཁོ་གི་སློབ་མ་ལས་ཅན་གྱི་སློབ་མ་བདུན་ལུ་ཏེ་རྟེན་འབྲེལ་འགྲིག་སྟེ་གི་སྦེ་ཏེ་བཤད་བཤདཔ་ཨིན་ཟེར་མས་པ། ད་ཨ་ནི་ལས་སྦེ་ཏེ་ད་རིམ་པ་བཞིན་དུ་ཏེ་ད་དབུས་གཙང་གཉིས་ལུ་ཡར་བྱོན། ལྷོ་བྲག་མཁར་ཆུ་ཟེར་མི་འདི་ང་བཅས་ར་ནཱ་བུམ་ཐང་གི་ཁ་ཐུག་ལུ་འགྱོཝ་ད་ཏེ་ཐག་ཉེ་དྲགས་ཨིན་མས་པ། ལྷོ་བྲག་འདི་བུམ་ཐང་གི་ཁ་ཐུག་ལུ་འགྱོ་བ་ཅིན་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་དེ་ལས་སྦེ་ཏེ་ད་ལྷོ་བྲག་མཁར་ཆུ་ལས་ཏེ་ད་ང་བཅས་ར་རྟོགས་པ་ཚད་དུ་ཕྱིན། ལྷོ་བྲག་མཁར་ཆུ་ལུ་སྒོམ་མེད་རྟོགས་པའི་གི་རྒྱལ་ས་བདག་གིར་བརྙེས་ཟེར་ཨ་ནི་སྦེ་ཏེ་གནས་ལུགས་ཀྱི་དོན་གཟིགས་ས་འདི་ཏེ་ལྷོ་བྲག་མཁར་ཆུ་ལུ་ཨིན་ལགས། ད་ཨ་ནི་སྦེ་ཏེ་མར་ལས་ཡར་སྦེ་ཏེ་ལོག་ཡར་དབུས་གཙང་གཉིས་ལུ་བྱོན་ཞིནམ་ལས་ཏེ་ད་ཁ་ཤ་གི་རི་ཟེར་མི་ནང་ལུ་བཞུགས། ཨ་ནཱ་ལུ་ཏེ་ཁ་ར་ཁྱུང་བཙུན་མ་ཟེར་མི་འདི་དམ་ལུ་བཏགས། ད་ཨ་ནི་གི་སྐབས་སུ་ལུ་ཏེ་མཁའ་འགྲོ་སེང་གེ་གདོང་ཅན་གྱིས་དེ་ལས་ཏེ་ཕྱི་རུ་ཏེ་ད་སྲོད་ལུ་བྱོན་དོ་གི་སྦེ་ད་